ང་བཅས་ར་གི་ད་རེས་ཀྱི་ལས་རིམ་གསུམ་པ་འདི་ནང་ལྷོདཔ་ད་ལུ་ད་ང་བཅས་ར་བསྐྱར་ཞིབ་ཀྱི་གྲོས་འདེབས་ཀྱི་ཆ་འཇོག་ཨིན་ཟེར་ཞུ་ནི། ད་བསྐྱར་ཞིབ་ཀྱི་གྲོས་འདེབས་འདི་ད་ང་བཅས་ར་ག་ར་གིས་མ་མཁྱེནམ་མེད། གྲོང་གསེབ་སྐྱིན་འགྲུལ་གྱི་བསྐྱར་ཞིབ་ཀྱི་སྙན་ཞུ་ཏེ་ཡོངས་རྫོགས་སྦེ་ཕུལ་ཡི་ཟེར་ཞུ་ནི། གྲོང་གསེབ་སྐྱིན་འགྲུལ་གྱི་བསྐྱར་ཞིབ་ཀྱི་སྙན་ཞུ་འདི་ང་བཅས་ར་ཚོགས་མང་གི་ཁ་ཐུག་ལས་ང་བཅས་ར་འཆར་གཞི་རྩོམ་པའི་སྒང་ལས་ར་གཙོ་རིམ་སྒྲིག་སྟེ་གི་སྦེ་ཚོགས་ཆུང་ཅིག་ལུ་བསྐོ་བཞག་མཛད་གནང་། ཚོགས་ཆུང་གི་ཁ་ཐུག་ལས་ར་འབད་དེ་འབད་རུང་འདི་ནང་ལུ་བར་མཚམས་ཀྱི་སྙན་ཞུ་ཕུལ། བཀའ་སློབ་འདི་ཚུ་མ་བཏུབ་བཏུབ་སྦེ་ལེན། བསྒྱུར་བཅོས་མཛད་དགོཔ་འདི་ཚུ་ཕྱིར་དབྱུང་གཏང་དགོཔ་འདི་ཚུ་ག་ར་ང་བཅས་ར་ཚོགས་མང་གི་བཀའ་སློབ་དང་འཁྲིལ་ཏེ་གི་སྦེ་ར་ཏེ་ད་རེས་ཚོགས་ཐེངས་33པའི་ནང་34པའི་ནང་ལུ་ཡོངས་རྫོགས་ཀྱི་ཏེ་འདི་ནང་ལུ་སྙན་ཞུ་ཅིག་ཕུལ་གནང་ཡི་ཟེར་ཞུ་ནི། ཏེ་ཡོངས་རྫོགས་ཀྱི་སྙན་ཞུ་ཕུལ་ཏེ་གི་སྦེ་ཏེ་ང་བཅས་ར་བསྟུན་གྲོས་བྱུང་བའི་གི་སྐབས་ལུ་ཏེ་ང་བཅས་ར་ག་ར་གིས་མ་མཁྱེནམ་མེད། སྣ་མང་གི་ཐོག་ལས་སྦེ་ང་བཅས་ར་སྤྱན་ཞུ་ཕུལ་གནང་། འདི་ནང་ལུ་བཏུབ་མ་བཏུབ་པའི་གི་ཐུགས་འཆར་འདི་ཚུ་མ་བཏུབ་བཏུབ་སྦེ་བཀོད་སྦེ་འབདཝ་ད་ལུ་ཡོངས་བསྡོམས་ཀྱི་གྲོས་འདེབས་11ཡོད་ས་ལས་ཏེ་གྲོས་འདེབས་གསུམ་དེ་ཅིག་ཏེ་ང་བཅས་ར་གིས་གསུང་གྲོས་གནང་མི་གི་སྐབས་ལུ་ར་ཆ་འཇོག་གྲུབ་སྟེ་གི་སྦེ་གྲོས་འདེབས་བརྒྱད་དེ་ཅིག་ང་བཅས་ཀྱི་ནང་འཁོད་ཀྱི་ཞལ་འཛོམས་ནང་ལུ་བཀའ་སློབ་དང་ཐག་བཅད་ཀྱི་དོན་ལུ་སྦེ་ཕུལ་ཡི་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་ར་ནཱ་ལས་མར་ཆ་འཇོག་འདི་ཚུ་མ་བཏུབ་བཏུབ་སྦེ་གྲུབ་ནི་གི་དོན་ལུ་སྦེ་ད་ང་བཅས་ར་ཚོགས་ཆུང་གི་ཁ་ཐུག་ལས་ནང་འཁོད་ཀྱི་ཞལ་འཛོམས་ཀྱི་གནས་ཚད་འདི་ཚུ་ག་དེ་སྦེ་གནང་ཡི་ག། གསུང་གྲོས་འདི་ཚུ་ག་དེ་སྦེ་གནང་ཡི་ག། འདི་ནང་ལུ་ཕུལ་ཡོད་པའི་གི་གྲོས་འདེབས་འདི་ཚུ་ཏེ་ག་དེ་སྦེ་ར་ཆ་འཇོག་གྲུབ་ཅི་ག། ཏེ་འདི་གི་གྲོས་འདེབས་འདི་ཚུ་ཏེ་ག་དེ་སྦེ་ར་ཆ་འཇོག་གྲུབ་ཅི་ག། ཏེ་འདི་གི་སྙན་ཞུ་ཅིག་ཕུལ་ནི་གི་དོན་ལུ་ཏེ་འཐུས་མི་ཅིག་གིས་ཏེ་ཐུགས་ཁུར་མཛད་གནང་ཟེར་ཞུ་ནི། ལགས། ལགས། ཚོགས་ཆུང་གི་འཐུས་མི་པདྨ་དགའ་ཚལ་གྱི་ཆེ་བསྟོད་ཅན་གྱི་འཐུས་མི་ལུ་གོ་སྐབས་ཕུལ་གེ་ལགས། མི་རྗེ་ཁྲི་འཛིན་བཀའ་དྲིན་ཆེ་ལགས། གོ་སྐབས་གནང་མི་ལུ་ལགས། ད་གྲོང་གསེབ་སྐྱིན་འགྲུལ་འདི་ཏེ་ང་བཅས་ར་གི་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་ཏེ་བཞུགས་རིམ་བདུན་པ་དང་དགུ་པ་ལུ་གནང་ཡི་ཟེར་ཞུ་ནི་ལགས། ཨིན་ཟེར་འབད་བ་ཅིན་འདི་25དང་27ལུ་ལགས། ད་ཨ་ནི་གི་སྐབས་ལུ་ཏེ་བསྐྱར་ཞིབ་ཀྱི་སྙན་ཞུ་དག་པ་ཅིག་ཡོད་པའི་གི་ནང་ལས་ཏེ་ནང་འཁོད་ཀྱི་གསུང་གྲོས་ནང་ལུ་ཏེ་མཐོ་ཤོས་འདི་ར་ཐོབ་མི་འདི་ང་བཅས་གྲོང་གསེབ་སྐྱིན་འགྲུལ་གྱི་ནང་གུས་ཞབས་འབད་དེ་གི་སྦེ་ཏེ་མ་བཏུབ་བཏུབ་སྦེ་གསལ་རི་རི་སྦེ་ཏེ་ང་བཅས་གྲོས་འདེབས་འདི་ལུ་ཏེ་བསྒྱུར་བཅོས་ཕུལ་ཏེ་ཡོད་ཟེར་བའི་གི་གནས་ཚུལ་བཟུམ་ཅིག་སྦེ་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་གི་གྲོས་འདེབས་11ཡོད་པའི་གི་ནང་ལས་ཏེ་གྲོས་འདེབས་དང་པ་འདི་དང་ཤ་ར་ནཱ་ཚོགས་ཁང་གིས་སྦེ་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ཏེ་གྲོས་འདེབས་གཉིས་པ་གུ་ལུ་ལྷོདཔ་ད་ལུ་འདི་ནང་ལུ་ཁ་གསལ་སྦེ་ཏེ་ཉོ་མི་གི་ཡི་གུ་འདི་ཚུ་འདི་ཁ་གསལ་སྦེ་རྒེད་འོག་བདག་སྐྱོང་གིས་ར་འབད་དགོ་པའི་གི་བཀའ་སློབ་འདི་ཚུ་ནཱ་ཚོགས་ཁང་ལས་གནང་བ་ལས་བརྟེན་ཏེ་གི་སྦེ་ཏེ་ཁ་ཙ་ང་བཅས་ནང་འཁོད་གསུང་གྲོས་ནང་ལུ་གྲོས་ཐག་བཅད་དེ་གི་སྦེ་ཏེ་རྒེད་འོག་བདག་སྐྱོང་ལུ་ཉོ་མི་ཡི་གུ་དོན་གཅོད་ཀྱི་བྱ་རིམ་གྲོས་ཐག་བཅད་དེ་གི་སྦེ་ཏེ་རྒེད་འོག་བདག་སྐྱོང་ལུ་ཉོ་མི་ཡི་གུ་དོན་གཅོད་ཀྱི་བྱ་རིམ་འདི་ལོག་སྤྲོད་དགོ་པའི་